རྫོང་ཁ་ཀློག་ནི། རྫོང་ཁ་ལྷབ་སྦྱོང་། ང་གི་མིང་ཧ་སལ་ཨིན། ང་རྩེདམོ་རྩེ་ནི་དང་དཔེ་ཆ་ལྷབ་ནི་དགའ། ང་རི་མོ་འབྲི་ནི་དང་ཚོན་འཐེན་ནི་ཡང་དགའ། མོ་ངེ་གི་ཨའི་ཨིན། ཁོ་ངེ་གི་ཨ་པ་ཨིན། ཁོ་ངེ་གི་ཨ་ཅོ་ཨིན། མོ་ངེ་གི་ཨ་ཞེམོ་ཨིན། འདི་ངེ་གི་ཇི་ལི་ཨིན། འདི་ངེ་གི་བུ་ཁྲིད་ཨིན། ང་ལུ་ཆ་རོགས་ལེ་ཤ་ཡོད། ངེ་གི་ཆ་རོགས་ཆམ་ཤོས་ཀྱི་མིང་བདེ་ཆེན་ཟེར་སླབ་ཨིན། བདེ་ཆེན་དང་ང་རྩེད་ཐང་ནང་སྤྲོ་བ་བྱུང་ཡི། འདི་མེ་ཏོག་ཨིན། མེ་ཏོག་གི་ཁ་དོག་དཀརཔོ་ཨིན་མས། Subscribe for more videos. Like and share.